སྐུ་གཟུགས་བཟང་པོ་ལགས། ད་ད་རིས་ང་གིས་བལ་ཡུལ་ནེ་པཱལ་ལུ་ཡོད་པའི་རྗེ་བཙུན་རིན་པོ་ཆེ་རྗེ་བཙུན་མི་ལ་རས་པའི་གནས་ལ་ཕྱི་གངས་ཀྱི་སྐོར་ལས་པར་དང་གནས་བཤད་མདོར་བསྡུས་ཅིག་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། མ་གཞི་ལ་ཕྱི་གངས་ཟེར་མི་འདི་ཡར་རྒྱ་ནག་དང་བལ་ཡུལ་གྱི་ས་མཚམས་ཁ་ལུ་ཨིན་པས་ཟེར་ཞུ་ནི། ཏེ་ལ་ཕྱི་གངས་འདི་ཨ་ནི་ཨིན་པས། ཨ་ནི་གི་རྩ་བར་ཡོད་མི་བྲག་ཕུག་འདི་ལ་ཕྱི་བདུད་འདུལ་ཕུག་ཟེར། ད་ལྟོ་རྗེ་བཙུན་རིན་པོ་ཆེའི་སྒྲུབ་ཁང་འདི་ཨ་ནི་ཨིན་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་གི་ནང་ན་ལུ་རྟེན་གཙོ་བོ་རྗེ་བཙུན་རིན་པོ་ཆེའི་སྐུ་འབག་འདི་ཨ་ནི་སྦེ་བཞུགས་ནུག་ཟེར་ཞུ་ནི་ཨིན་ལགས། ནང་ན་གི་རྟེན་གྱི་གཙོ་བོ་འདི་ཨ་ནི་ཨིན་པས་ཟེར་ཞུ་ནི། ད་ནཱ་བུ་གིས་མཇལ་མི་སྒྲུབ་ཁང་འདི་བཟུམ་ཅིག་འབད་བ་ཅིན་རྗེ་བཙུན་རས་ཆུང་རྡོ་རྗེ་གྲགས་པ་གི་ཏེ་དེ་ལས་སྒྲུབ་ཁང་ཨིན་མས་ཟེར་ཞུ་ནི། རྗེ་བཙུན་ཡབ་སྲས་གཉིས་དེ་ནང་ཐུགས་དམ་ནང་བཞུགས་བཞུགསཔ་ཨིན་མས། ད་ཨ་ནཱ་ལས་ཡར་སྦེ་ལྟཝ་ད་བྲག་གི་སྐེད་པ་ལུ་ཡང་བྲག་གནགཔོ་སྦེ་ཧོ་ཀོ་ཡོད་དོ་བཟུམ་སྦེ་ཡར་ཡོད་མི་འདི་འབད་བ་ཅིན་ཏེ་རྗེ་བཙུན་རིན་པོ་ཆེ་ཁོང་རའི་གི་སྒྲུབ་ཁང་འདི་ཨ་ནཱ་ཨིན་མས་ཟེར་ཞུ་ནི་ཨིན་ལགས། ད་རྣམ་ཐར་ནང་ལུ་འདི་མ་མཇལ། ད་རེས་ནཱ་གི་གནས་བཤད་འདི་ཚུ་གིས་འབད་བ་ཅིན་ཨ་ཕི་ལྷ་འདི་འཇམ་པའི་དབྱངས་ཀྱི་རི་ཨིན་པས་ཟེརཝ་ཨིན་པས། དེའི་སྦུག་ཨ་ནཱ་ལུ་ཡོད་མི་འདི་ཕྱག་ན་རྡོ་རྗེ་གི་རི་ཨིན་ཟེར་དེ་སྦེ་བཤདཔ་ཨིན་པས། ད་དེ་གི་ནང་ལས་འབད་འོངམ་ད་ཨ་ནི་རི་འདི་འབད་བ་ཅིན་ཏེ་སྤྱན་རས་གཟིགས་ཀྱི་རི་ཨིན་ཟེར་སྤྱན་རས་གཟིགས་ཀྱི་གནས་ཨིན་ཟེར་དེ་སྦེ་བཤདཔ་ཨིན་མས་ཟེར་ཞུ་ནི། ཏེ་ད་ལྟོ་ལ་ཕྱི་བདུད་འདུལ་ཕུག་ལ་ཕྱི་གངས་འདི་འབད་བ་ཅིན་ཏེ་བདེ་མཆོག་གི་གནས་ཨིན་ཟེར་དེ་སྦེ་བཤདཔ་ཨིན་མས་ཟེར་ཞུ་ནི་ཨིན་ལགས། ད་ད་ལྟོ་ནཱ་བུ་གིས་མཇལ་མི་འདི་བཟུམ་ཅིག་འབད་བ་ཅིན་རྗེ་བཙུན་རིན་པོ་ཆེའི་ཞབས་རྗེས་ཞབས་གཡས་པའི་གི་ཞབས་རྗེས་ཨིན་པས། ཏེ་ད་འདི་ནཱ་གི་གནས་བཤད་པ་གིས་འབད་བ་ཅིན་དེ་སྦེ་གནས་བཤད་རྗེ་བཙུན་གྱི་ཞབས་རྗེས་ཨིན་ཟེར་དེ་སྦེ་གནས་བཤད་གནངམ་ཨིན་པས། ཏེ་ད་ལྟོ་ང་ར་གིས་རྣམ་ཐར་ནང་འདི་དེ་སྦེ་མཇལ་མ་ཚུགས། ད་རྗེ་བཙུན་རིན་པོ་ཆེ་དང་རྗེ་བཙུན་རས་ཆུང་རྡོ་རྗེ་གྲགས་པ་དེ་ནང་ཐུགས་དམ་སྦེ་བཞུགས་པའི་གི་སྐབས་སུ་ལུ་ཏེ་ཐུགས་དམ་གྲོལ་ཏེ་དེ་ལས་ཇོ་སང་ལུ་ཏེ་ཕར་ཁམས་སངས་བྱོན་ནི་འབདཝ་ད་ཏེ་རྗེ་བཙུན་རས་ཆུང་རྡོ་རྗེ་གྲགས་པ་གིས་བླམ་མགུ་ནང་བསྒྲིལ་ཏེ་གིས་བྱོན་མི་ཚུགས་ཚུགསཔ་ད་ཏེ་བླ་མ་གིས་ཕར་གྱི་རི་འདི་ལུ་ད་ཁོ་ལོ་ན་རྒས་བྱོན་མ་ཚུགས་ནི་འདི་ཕར་གྱི་རི་འདི་མར་སྒུར་དགོ་པས་གསུངམ་ད་རི་འདི་གིས་མར་སྒུར་དཔ་ཨིན་ཟེར། ཏེ་ཞབས་གཡསཔ་འདི་ཨ་ནཱ་ཞབས་རྗེས་བཞག་སྟེ་གིས་སྦེ་ཏེ་ཕར་ད་འཕུར་བྱོན་མི་གི་ལོ་རྒྱུས་ཨིན་མས་ཟེར་ཞུ་ནི། ད་འདི་ཕར་རྗེ་བཙུན་གྱི་རྣམ་ཐར་ནང་ལུ་ཆང་ལུའི་སྐོར་ཟེར་མི་ཅིག་འདུག། དེ་ནང་ལུ་གཟིགས་པ་ཅིན་མཁྱེན་ཚུགས་ཟེར་ཞུ་ནི་ཨིན་ལགས། ང་བཅས་ར་རྗེ་བཙུན་ཡར་ལ་ཕྱི་ལུ་བྱོན་པའི་སྐབས་སུ་ཆང་ལུའི་སྐོར་ཟེར་མི་ཅིག་འདུག། དེ་ནང་ལུ་གཟིགས་པ་ཅིན་ཏེ་མཁྱེན་ཟེར། ད་ལ་ཕྱི་ལུ་བྱོན་པའི་གི་སྐབས་སུ་ལུ་ཨ་མའི་གི་ལུངམ་འདི་བདའ་སྟེ་གིས་སྦེ་བྱོན་དགོ་པས། མར་ལས་ཡར་ད་འཛུལ་འབད་ཞིནམ་ལས་ཨ་མ་ལུ་ལྕགས་ཤོག་དམརཔོ་གྲུ་བཞི་ཁ་སྦེ་མཐོང་མི་ཆུ་ཕར་ཁ་ཚུར་ཁ་གཏོགས་མི་འདི་ཆུ་ཕར་ཁ་བར་ཡོད་མི་འདི་ཨ་ནི་གི་ཏེ་དེ་ལས་སྒྲུབ་ཁང་ཨིན་པས། དེ་གི་ཚུར་ཁ་ལུ་ཡོད་མི་མར་རྩ་བར་ཡོད་མི་འདི་ཏེ་དེ་ལས་ང་བཅས་ཕྱི་ལས་འོང་མི་གི་མགྱོནམ་རྗེ་བཙུན་ལ་ཕྱི་ཕུག་གི་གནས་ཀྱི་ཉེ་འགྲམ་ལུ་ཨིན་མས། ཏེ་དེ་ལས་ང་བཅས་ར་དེ་ནང་ལུ་དཀོན་གཉེར་ལྷ་ཁང་ཏེ་ཨ་མི་ནང་མང་རབས་ཅིག་འདུག། ཏེ་བར་ན་གོ་རིའི་སྐེད་པར་ཡོད་མི་འདི་བཟུམ་ཅིག་འབད་བ་ཅིན་ཏེ་མཚམས་ཁང་སྒྲུབ་ཁང་ཨིན་མས་ཟེར་ཞུ་ནི། ད་ཞབས་རྗེས་འདི་ང་ལོག་སྟེ་གིས་ར་ཚར་གཅིག་ཕུལ་འགྱོ་ཅིག་འབད་བ་ཅིན། ད་བཤད་ཁྲམ་ནང་འབད་ནི་འདི་གིས་ཏེ་ལེགས་ཤོམ་ཅིག་སྦེ་མཇལ་མི་ཚུགས་པས། ཏེ་ད་ཅི་ཡར་གོང་ལུ་ཏེ་ཕུལ་མི་འདི་བཟུམ་ཅིག་འབད་བ་ཅིན་ཏེ་ཧིང་སངས་ས་སྦེ་ར་མཇལ་ཚུགས་པས། ཏེ་ད་ལྟོ་ནཱ་གི་འདི་ང་གིས་ཨ་ནི་སྦེ་གུ་ལས་མར་སྦེ་ཕར་ཞུཝ་ད་ལུ་ཏེ་བཤད་ཁྲམ་ནང་འབད་ནི་འདི་གིས་ཧིང་སངས་ས་ཅིག་ཏེ་མཇལ་ཚུགས་ཚུགས་འདྲཝ་ཅིག་མིན་འདུག་ཟེར་ཞུ་ནི་ཨིན་ལགས། ཏེ་ག་དེ་སྦེ་ར་ཨིན་རུང་ཏེ་ཡར་ད་ཅི་གོང་ལུ་ཏེ་དེ་ལས་མར་འོག་ལས་ཕར་བཤད་ཁྲམ་མེད་པའི་གི་ནང་ལས་སྦེ་ཏེ་ལེགས་ཤོམ་སྦེ་ཕུལ་ཏེ་ཡོད། ཨ་ནཱ་ལུ་གཟིགས་འགྱོ་ཅིག་འབད་བ་ཅིན་ཏེ་ཞབས་རྗེས་འདི་ལེགས་ཤོམ་སྦེ་ར་གཟིགས་ཚུགས་པས་ཟེར་ཞུ་ནི་ཨིན་ལགས། རིགས་གསུམ་མགོན་པོའི་རི། ད་ནཱ་ལས་ཕར་ཏེ་ད་ང་ར་གནས་སྐོར་ཚར་གཅིག་འགྱོཝ་ད་ཨ་ནི་གནས་སྐོར་འགྱོ་བའི་སྐབས་ཀྱི་ཏེ་ལམ་གྱི་མཐོང་སྣང་ཙམ་ཅིག་ཨིན་མས་ཟེར་ཞུ་ནི། ད་ཨ་ནི་ཡར་ལ་ཕྱི་གངས་ཀྱི་ནང་ལས་སྦེ་ཡར་གནས་ལུ་མཇལ་བར་འགྱོ་བའི་སྐབས་སུ་གི་མཐོང་སྣང་ཨིན། ཨ་ནི་འབད་བ་ཅིན་ལ་ཕྱི་བདུད་འདུལ་ཕུག་རྗེ་བཙུན་རིན་པོ་ཆེ་སྒྲུབ་ཁང་གི་རྩ་བ་ལུ་ཨིན་ཟེར་ཞུ་གེ་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི།